སྐུ་གཟུགས་བཟང་པོ། ཏེ་ད་རིས་ང་བཅས་བེ་ཅུ་མ་བཟོ་ནི་ཨིན་ལགས། ཏེ་བེ་ཅུ་མ་འདི་རང་བཟའཝ་ད་ཡང་ཞིམ་མ་ལས་ཏེ་སྡིག་པ་ཡང་མིན་འདུག་སྨོ་ལོ། འདི་ལུ་ཏེ་འགོ་བཙུགས་གེ་ལགས། བེ་ཅུ་མ་བཟོ་ནི་དེ་ལས་ཧེ་མ་ར་ཨ་ཊ་ཕྱིས་འབག་སྦེ་དེ་ལས་འདི་ཐོག་ཁར་ཚྭ་ཅིག་བཏབ། དེ་ལས་ཆུ་དྲོམ་དྲོམ་བླུགས་སྦེ་ཧེ་མ་ར་ཟན་ཆ་གིས་ལེགས་ཤོམ་སྦེ་མཉེ། དེ་ལས་ལགཔ་གིས་སྦེ་ལེགས་ཤོམ་སྦེ་མཉེ་དགོ་ལགས། ལགཔ་ཨིན་སང་ས་སྦེ། ཏེ་ཕྱེ་འདི་ལགཔ་གིས་དེ་སྦེ་མཉེ་དགོ་ལགས། ཏེ་འཇམ་ཅུག་ཅུ་མ་འགྱོ་ཚུན་ཚོད་མཉེ་དགོ་ལགས་ཕྱེ་འདི། དེ་ལས་ལགཔ་གཉིས་ཀྱིས་སྦེ་ཕྱེ་འདི་བཟུམ་བཟོ་དགོ་ལགས། ཏེ་ཨ་ནི་མོག་མོག་བཟོ་ས་སི་ཊི་མར་ཟེར་སླབ་མས་སྨོ་ལགས། ཏེ་སི་ཊི་མར་གུ་མར་ཁུ་བཏབ་སྦེ་ཏེ་རྒྱུ་མ་འདི་ཐོག་ཁར་བཞག་སྦེ་ཏེ་མོག་མོག་ག་དེ་སྦེ་སི་ཊིམ་འབད་འོང་དེ་བཟུམ་སྦེ་ར་ཆུ་ནང་ལུ་སི་ཊིམ་འབད་སྦེ་བཟོ་དགོ་ལགས། ད་རྒྱུ་མ་སི་ཊིམ་འབད་ནི་རན་ཅི་ནུག་སྨོ་ལགས། ཏེ་ཨ་ནི་ཀ་རི་ཀུ་ཀར་ཐོག་ཁར་ཆུ་བཀལ་སྦེ་ཏེ་དེ་ཐོག་ཁར་བཀལ་བཞག་སྦེ་མོག་མོག་བཟོཝ་ད་ག་དེ་སྦེ་བཟོཝ་སྨོ་དེ་བཟུམ་སྦེ་ར་སི་ཊིམ་འབད་ནི་ཨིན་ལགས། ཏེ་སི་ཊིམ་འདི་སྐར་མ་30་དེ་ཅིག་འབད་བ་ཅིན་ཚོགས་ལགས་ཏེ། ཏེ་སྐར་མ་30་གི་རྒྱབ་ལས་ང་བཅས་ཀྱི་རྒྱུ་མ་འདི་ཚོགས་སོ་ནུག་ལགས། ཏེ་ཚོགས་སྦེ་ཏེ་འདི་ད་ཟངས་གཞོང་ནང་བཏོན་སྦེ་དེ་ལས་གྱི་ཅུ་གིས་ཆུང་ཀུ་ཆུང་ཀུ་སྦེ་བཏོག་དགོཔ་ཨིན་ལགས། ཏེ་མར་ཀ་རི་ཀུ་ཀར་ནང་ད་མར་ཁུ་བླུགས་ཚར་ཚར་སྦེ་ཏེ་མར་ཁུ་ནང་ལུ་རྒྱུ་མ་ད་ལྟོ་ཆུང་ཀུ་ཆུང་ཀུ་བཏོག་སྦེ་བཞག་མི་འདི་ལེགས་ཤོམ་སྦེ་ཕ་རའི་འབད་དགོཔ་ཨིན་ལགས། རྒྱུ་མ་འདི་ཕ་རའི་འབད་ཚརཝ་ལས་དེ་ཐོག་ཁར་ཨེབ་ཅི་ཚྭ་ཐིང་ངེ་དེ་ལས་ཊེསི་ཊིང་པའུ་ཌར་ཨ་ཙི་བླུགས་སྦེ་དེ་ཐོག་ཁ་ལུ་དོ་རུང་མར་ཁུ་ཡང་ཨ་ཙི་བླུགས་སྦེ་ལེགས་ཤོམ་སྦེ་དཀྲུག་དགོཔ་ཨིན་ལགས། འདི་ཊེསི་ཊིང་པའུ་ཌར་ཨིན་ལགས། ད་འདི་ཐོག་ཁར་མར་ཁུ་བླུགས་སྦེ་ལེགས་ཤོམ་སྦེ་དཀྲུག་དགོཔ་ཨིན་ལགས། ད་ང་བཅས་ཀྱི་རྒྱུ་མ་འདི་བཟོ་ནི་རན་ཅི་མས་ལགས། ཏེ་ད་ཅི་སླབ་དོ་བཟུམ་སྦེ་ཏེ་བེ་ཅུ་མ་འདི་ཞིམ་ནི་འདི་རང་ཤ་བཟུམ་ར་ཞིམ་མས་སྨོ་ལགས། དེ་འབདཝ་ད་འདི་བཟའཝ་ད་སྡིག་པ་མིན་འདུག་སྨོ་ཤིག། ཏེ་ནངས་པ་ཚུ་གིས་ག་ར་གིས་འདི་བཟུམ་བཟོ་སྦེ་བཞེས་གནང་ཤིག་ལགས། བཀའ་དྲིན་ཆེ་ལགས།